གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་བྱོན། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ། དེ་ཉིད་བཤད་པར་བྱ་བ་དེ་ལ་ལེའུ་10་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བདུན་པ་བརྩོན་འགྲུས་ཀྱི་ལེའུ་དེ་མར་བཤད་པའི་སྐབས་ཨིན། འདི་ལ་ཡང་རྩ་བའི་ས་བཅད་རྣམ་པ་གཉིས། མཚམས་སྦྱར་བའི་སྒོ་ནས་བརྩོན་འགྲུས་བརྩམ་པར་གདམས་པ་དང་། བརྩམ་བྱ་ཉིད་བཤད་པ་ཟེར། བརྩམ་བྱ་གི་བརྩོན་འགྲུས་ཉིད་བཤད་པ་ཟེར། གཉིས་པ་བཤད་པའི་སྐབས་དེ་ལ་ཡང་བརྩོན་འགྲུས་ངོས་བཟུང་བ་དང་དེའི་མི་མཐུན་ཕྱོགས་སྤོང་བ་དང་གཉེན་པོ་སྤེལ་བ་ཟེར་གསུམ་ཡོད་པ་ལས། གསུམ་པ་གཉེན་པོ་སྤེལ་བ་བཤད་པའི་སྐབས་དེ་ལ་ཡང་མདོར་བསྟན་པ་རྒྱས་པར་བཤད་པ་ཟེར་གཉིས་ཡོད། རྒྱས་པར་བཤད་པའི་སྐབས་དེ་ལ་ཡང་དཔུང་ཚོགས་བསྐྱེད་པ་དང་ལྷུར་བླང་བ་དང་བདག་ཉིད་དབང་དུ་བྱ་བ་ཟེར་གསུམ་ཡོད། དང་པོ་དཔུང་ཚོགས་བསྐྱེད་པ་བཤད་པའི་སྐབས་དེ་ལ་ཡང་མོས་པའི་དཔུང་དང་ང་རྒྱལ་གྱི་དཔུང་དང་དགའ་བའི་དཔུང་དང་དོར་བའི་དཔུང་ཟེར་ནས་ད་བཞི་ཡོད་ས་ལས་ད་སྐབས་སུ་བབ་པ་ད་གཉིས་པ་ང་རྒྱལ་གྱི་དཔུང་དེ་མར་བཤད་པའི་སྐབས་སུ་ཨིན། འདི་ལ་ཡང་རྩོམ་པ་དང་ཞུགས་པ་ཟེར་ནས་ད་རྣམ་པ་གཉིས་ཡོད། ད་ཞུགས་པ་བཤད་པའི་སྐབས་འདི་ལ་ཡང་མདོར་བསྟན་པ་དང་རྒྱས་པར་བཤད་པ་གཉིས་ཡོད་པ་ལས་ད་རྒྱས་པར་བཤད་པ་དེ་ལ་ད་ལས་ཀྱི་ང་རྒྱལ། ནུས་པའི་ང་རྒྱལ། ཉོན་མོངས་གཞོམ་པའི་ང་རྒྱལ་ཟེར་ནས་ད་གསུམ་ཡོད་ས་ལས་ཁ་ཙ་དེ་ད་ལས་ཀྱི་ང་རྒྱལ་དང་ནུས་པའི་གི་ང་རྒྱལ་གཉིས་དེ་དེ་ཁ་ཙ་གོང་ལུ་ཞུ་ཚར་ཡི་སྨོ་ཤིག་ལགས། ད་ད་རེས་གསུམ་པ་ཉོན་མོངས་གཞོམ་པའི་གི་ང་རྒྱལ་ཟེར་མི་དེ་དེ་མར་བཤད་ནི་ཟེར་ཞུ་དོ། ད་ཁ་ཙ་ཡར་གོང་ལུ་ལས་དང་ཉོན་མོངས་ནུས་པ་སྟེ། གསུམ་པོ་དག་ལ་ང་རྒྱལ་བྱ་ཟེར་གསུངམ་ད་ལུ་ད་ལས་ཀྱི་ང་རྒྱལ། ཉོན་མོངས་གཞོམ་པའི་ང་རྒྱལ། ནུས་པའི་ང་རྒྱལ་ཟེར་ད་གསུམ་འདུག་པ་སྨོ། ད་ཨ་ནི་དེ་གཉེན་པོ་གི་ང་རྒྱལ་ཟེར་མི་དེ་ཨིན་ལགས། ཨ་ནི་དེ་ང་བཅས་ར་གི་རྒྱུད་ལུ་དགོ་ཟེར་མི་ཨ་ནི་གཉེན་པོའི་ང་རྒྱལ་དེ་ལགས། ད་དེ་མ་ཡིན་པའི་གི་ཉོན་མོངས་ཅན་གྱི་ང་རྒྱལ། མ་དགོ་པའི་གི་ང་རྒྱལ། ང་ར་ར་མཁས། ང་ར་ར་ལེགས། ང་ར་ར་རིགས་བཟང་དྲགས་ཨིན། མཐོ་དྲགས་ཨིན། ང་ར་ར་ཕྱུགཔོ་ཨིན། འབྱོར་པ་དང་ལྡན་པ་ཨིན་ཟེར་བའི་གི་ང་རྒྱལ་དེ་མ་དགོ་གསུངམ་མས། དེ་འབདཝ་ད་ག་ཅི་བཟུམ་གྱི་ང་རྒྱལ་དེ་དགོ་ཟེརཝ་ད་ལུ། དགེ་བའི་གི་ལཱ་དེ་ང་ར་རྐྱངམ་གཅིག་གིས་སྒྲུབ་ཚུགས་ཟེར་བའི་གི་ང་རྒྱལ། ཉོན་མོངས་ཐམས་ཅད་ང་གིས་གཞོམ་ཚུགས་ཟེར་བའི་གི་སྤོང་ཚུགས་ཟེར་བའི་གི་ང་རྒྱལ། དེ་ལས་སེམས་ཅན་ཐམས་ཅད་ཀྱི་དོན་དེ་ང་གིས་སྒྲུབ་ཚུགས་པར་འབད་ནི་སྒྲུབ་ཚུགས་པའི་གི་ནུས་པ་ཡང་ཡོད་ཟེར་བའི་གི་ང་རྒྱལ། ད་ཨ་ནི་བཟུམ་དེ་ཚུ་དགོ་གསུངམ་མས། ཡ། ཨ་ནི་ཐུགས་ཁར་བསྣམས། ད་ང་བཅས་གཞོམ་པའི་གི་ང་རྒྱལ་བཤད་པའི་སྐབས་ད་ཉོན་མོངས་པ་གཞོམ་པའི་ང་རྒྱལ། ད་ཉོན་མོངས་པ་གཞོམ་པ་ཟེར་བ་ཅིན་ཉོན་མོངས་པ་སྤང་ནི་གི་དེ་ང་རྒྱལ་དེ་ལུ་སླབ་མས། ད་དེ་བསྟན་པའི་གི་གཞུང་དང་ནང་ལས་མར། ཉོན་མོངས་ཕྱོགས་ཀྱི་ཁྲོད་གནས་ན། རྣམ་པ་སྟོང་དུ་སེམས་གཟུགས་ཏེ། བ་ལ་སོགས་པའི་སེང་གེ་བཞིན། ཉོན་མོངས་ཚོགས་ཀྱིས་མི་ཚུགས་བྱ། ཉམ་ང་ཆེ་དང་བྱུང་གྱུར་ཀྱང་། མི་ཡི་མིག་ནི་བསྲུང་བ་ལྟར། དེ་བཞིན་ཉམ་ང་བྱུང་གྱུར་ཀྱང་། ཉོན་མོངས་དབང་དུ་མི་འགྱུར་བྱ། བདག་ནི་བསྲེགས་ཏེ་བསད་གྱུར་ཏམ། བདག་གི་མགོ་བོ་བཅད་ཀྱང་བླའི། རྣམ་པ་ཀུན་ཏུ་ཉོན་མོངས་པའི། དགྲ་ལ་འདུད་པར་མི་བྱའོ། དེ་བཞིན་གནས་སྐབས་ཐམས་ཅད་དུ། རིག་པ་ལས་ནི་གཞན་མི་སྤྱད། འོ་ཡ། ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་ཉོན་མོངས་གཞོམ་པའི་གི་ང་རྒྱལ་ཟེར་མི་གི་སྐོར་འདི་བསྟན་ནི་ཟེར་ཞུ་དོ། ཡ། ད་དང་པོ་ཉོན་མོངས་ཕྱོགས་ཀྱི་ཁྲོད་ན་གནས་ཟེར་མི་གི་དོན་དག་འདི་ག་ཅི་སླབ་སྨོ་ཟེར་བ་ཅིན། ད་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཨ་ནི་བཟུམ་སྐྱེ་སའི་གི་ས་གོ། ཉོན་མོངས་པའི་གི་སྐྱེ་བར་བྱེད་པའི་གི་ཕྱོགས་ས་ཆ་གི་ནང་ན་ལུ་སྡོད་ད་འགྱོ་སོང་ཅིག་འབད་བ་ཅིན་གསུངམ་མས། ཉོན་མོངས་ཕྱོགས་ཀྱི་ཁྲོད་གནས་ན་ཟེར། ཉོན་མོངས་པ་ཡ། ཉོན་མོངས་པའི་གི་ཕྱོགས་འདོད་ཆགས་སྐྱེ་བར་བྱེད་པའི་གི་རྒྱུ། ཞེ་སྡང་སྐྱེ་བར་བྱེད་པའི་གི་རྒྱུ། གཏི་མུག་སྐྱེ་བར་བྱེད་པའི་གི་རྒྱུ། ཨ་ནི་བཟུམ་གྱི་ས་གོ་འདི་ནང་ལུ་སྡོད་པ་ཅིན་གསུངམ་མས། དཔེར་ན་རང་ལུ་ཡང་འདོད་ཆགས་སྐྱེ་བར་བྱེད་པའི་གི་རྒྱུ། བུམོ་འཇའ་རིསམོ་ལེ་ཤ་ འཛོམས་པའི་གི་སྦུག་ལུ་སྡོད། ཞེ་སྡང་སྐྱེད་པར་བྱེད་པའི་གི་རྒྱུ་མི་ཨ་ཙི་ཅིག་སླབ་ཅི་ར་ཙིགཔ་ཟ་ཆོག་ཆོག་ཡོད་མི་ཨ་ནི་འདི་ཚུ་གཅིག་ཁར་སྡོད། ཨ་ནི་བཟུམ་སྦེ་སྡོད་པའི་གི་སྐབས་ན་ཟེརཝ་མས། རྣམ་པ་སྟོང་དུ་སེམས་གཟུགས་ཏེ་ཟེར་ག་ལས། ད་ཨ་ནི་ཉོན་མོངས་སྤོང་བའི་གི་གཉེན་པོ་ང་རྒྱལ་དེ་རྣམ་པ་སྟོང་ཕྲག་སྦེ་རང་གི་སེམས་གཟུགས་ཏེ་ཟེར་བ་ཅིན་ད་ཨ་ནི་རང་གི་སེམས་ལུ་ཡ་ད་འཆང་སྟེ་གི་བཞག་པ་ཅིན་ཟེརཝ་མས། གཉེན་པོ། གཉེན་པོ་གིས་འབད་ཞིནམ་ལས་ད་ཨ་ནི་འདོད་ཆགས་སྐྱེ་དུ་མ་བཅུག་པ། ང་རྒྱལ་ཕྲག་དོག་ཞེ་སྡང་དེ་ཚུ་མ་སྐྱེ་མ་བཅུག་པ། ཨ་ནི་སྦེ་འབད་ད་པ་ཅིན། ཝ་ལ་སོགས་པའི་སེང་གེ་བཞིན། དཔེ་བཤདཔ་མས། དཔེར་ན། སེང་གེ་གཅིག་ལུ་ཡ། ཝ་ཟེར་བ་ཅིན་ང་བཅས་ཨིང་སྐད་ནང་འབད་བ་ཅིན་ཨ་ནི་ཕོགསི་ཟེར་མི་འདི་ཨིན་པས་པ། འཕརཝ་ཟེར་མི་འདི། ཨ་ནི་ཝ་མོ་དང་ཅེ་སྤྱང་དང་ཨ་དེ་བཟུམ་སྦེ་གི་སྟག་གཟིག་ཨ་ནི་བཟུམ་འདི་ཚུ་གིས་ག་དེ་སྦེ་སྐོར་ར་རྐྱབ་སྦེ་འོང་དེ་གི་འབད་ས་ཅི་རུང་སེང་གེ་ལུ་གནོདཔ་བཀལ་མི་ཚུགས་ཟེརཝ་མས། དཔེ་ཨ་ནི་བཟུམ་སྦེ་འདོད་ཆགས་སྐྱེ་བའི་གི་རྒྱུ་དང་ཞེ་སྡང་དང་གཏི་མུག་ལ་སོགས་པ་སྐྱེ་བར་བྱེད་པའི་གི་རྒྱུ་ག་དེ་སྦེ་འཕྲོ་སྟེ་གི་འབད་ས་ཅི་རུང་རྐྱེན་དང་ཕྱད་དེ་གི་འབད་དེ་འབད་ས་ཅི་རུང་ད་ཨ་ནི་གཉེན་པོ་རྒྱུད་ལུ་ལྡན་པ་ཅིན་ད་རང་ལུ་ཡང་གནོདཔ་བཀལ་མི་ཚུགས་ཟེརཝ་མས་ན། ཝ་ལ་སོགས་པའི་སེང་གེ་བཞིན། ཉོན་མོངས་ཚོགས་ཀྱིས་མི་ཚུགས་བྱ། ཟེར་ཨ་ནི་ཉོན་མོངས་པའི་གི་ཚོགས་འདོད་ཆགས་ཀྱི་རྒྱུ་དང་ཞེ་སྡང་གི་རྒྱུ་དང་གཏི་མུག་སྐྱེད་པར་ང་རྒྱལ་ཕྲག་དོག་ལ་སོགས་པའི་སྐྱེད་པར་བྱེད་པའི་གི་རྒྱུ་ག་དེ་སྦེ་ཚོགས་ཏེ་གི་འབད་ས་ཅི་རུང་རང་ལུ་ཡང་གནོདཔ་བཀལ་མི་ཚུགས་ཟེརཝ་མས། དཔེར་ན་ཝ་མོ་དང་ཅེ་སྤྱང་འདི་ཚུ་གིས་སེང་གེ་འདི་ལུ་ཡང་གནོད་པ་བཀལ་མི་ཚུགས་དོ་བཟུམ་ཅིག་ཨིན་ཟེརཝ་མས། ཉམ་ང་ཆེ་ཐང་བྱུང་གྱུར་ཀྱང་། མི་ཡིས་མི་ནི་བསྲུང་བ་དང་། དེ་བཞིན་ཉམ་ང་བྱུང་གྱུར་ཀྱང་། ཉོན་མོངས་དབང་དུ་མི་འགྱུར་བྱ། ཟེར་ག་ལས་ད་ད་རེས་དཔེ་ཅིག་བཤདཔ་མས། ཉམ་ང་ཆེ་ཐང་བྱུང་གྱུར་ཀྱང་ཟེར་ག་ལས་དཔེར་ན་རང་ལུ་ཡང་དཔེར་ན་ང་བཅས་ར་ལུ་འཇིགས་པ་ཆེན་པོ་འདྲོག་སི་སི་མི་གཞན་གྱིས་དྲང་དུང་ག་དེ་སྦེ་འབད་དེ་གི་འབད་ས་ཅི་རུང་མི་ཡིས་མིག་ནི་བསྲུང་བ་ལྟར་ཟེར་ག་ལས་མི་དེ་ཚུ་གིས་རང་གི་མིག་ཏོ་དེ་ལེགས་ཤོམ་སྦེ་བསྲུང་ནི་ཡོད་ཟེརཝ་མས། ག་དེ་སྨོ། དཔེར་ན་ཁྱོད་ར་ཚུ་མནོ་བསམ་བཏང་ད་ཤིག། མི་གཞན་གྱིས་རང་ལུ་ཡང་ག་དེམ་ཅིག་དྲང་སྟེ་གི་འབད་ས་ཅི་རུང་རང་གི་མིག་ཏོ་དེ་ཨ་ནི་སྦེ་བསྲུང་ཞིནམ་ལས་ཏེ་ད་རྒྱབ་ལུ་ཟེར་ནི་རེ་འདྲ་རྐངམ་ཟེར་ནི་རེ་འདྲ་ཏེ་མར་ཨ་བུ་ལས་མར་ཟེར་རུང་ཨིན་རུང་ཟེར་ཏེ་གི་སྡོད་ནི་ཡོདཔ། དེ་འབདཝ་ད་མིག་ཏོ་དེ་རྩ་ད་པུ་ལས་ར་ཏེ་ད་ན་མ་བཅུག་པར་འབད་ཞིནམ་ལས་མིག་ཏོ་ལུ་ཕོག་མ་བཅུག་པར་འབད་ཞིནམ་ལས་མིག་ཏོ་དེ་བཀབ་བཞགཔ་མས་པ་མིག་གིས་སྨོ་ཤིག། དེ་འབདཝ་ད་མིག་ཏོ་དེ་ལུ་བསྲུང་དགོ་མནོ་བའི་སེམས་པ་འདི་མེད། ཁོ་ར་རང་ངམ་ངམ་ཤུགས་ཀྱིས་སྦེ་ར་མིག་ཏོ་དེ་གནམ་མེད་ས་མེད་རྩ་ཆེ་དྲགས་ཨིན་ཟེར་བའི་གི་འཛིན་པ་ཅིག་ང་བཅས་ལུ་ཡོདཔ་ལུ་བརྟེན་ཏེ་གི་སྦེ་མི་གཞན་གྱིས་ཕར་ལས་ཚུར་རྡོ་ཅིག་བཀོ་སྟེ་འབད་ས་ཅི་རུང་ཕྲང་ཕྲང་ས་ར་ཏེ་ཨ་ནི་སྦེ་མིག་འདི་བཀབ་བཞག་པས། རྐངམ་དང་ཏེ་གཟུགས་འདི་ཚུ་བཀབ་ནི་མེདཔ་ཏེ་ཕྲང་ཕྲང་ས་ར་མིག་ལགཔ་གཉིས་ཀྱིས་ང་བཅས་ར་གི་མིག་ཏོ་འདི་བཀབ་བཞག་པས། དེ་བཟུམ་སྦེ་ཏེ་སྦོ་ལོགས་ཁར་བཞག་ཞིནམ་ལས་རོགས་ཀྱིས་ཏེ་ཐག་གིས་བརྡུང་སྟེ་འབད་ས་ཅི་རུང་ཏེ་རང་གི་མིག་ཏོ་འདི་ཏེ་མར་བཀབ་ཞིནམ་ལས་ད་ག་ཅི་ལོ་གནོད་པ་བཀལ་མ་བཅུག་པར་བསྲུང་བཞག་པས་ཟེརཝ་མས། དཔེ་ཨ་ནི་བཟུམ་སྦེ་དེ་བཞིན་ཉམ་ང་བྱུང་གྱུར་ཀྱང་། དཔེ་དེ་བཟུམ་སྦེ་ཉམ་ང་བྱུང་གྱུར་ཀྱང་ཟེར་བ་ཅིན་ཉོན་མོངས་པ་སྐྱེད་པར་བྱེད་པའི་གི་རྐྱེན་དྲག་པོ་ལེ་ཤ་སྦེ་ག་དེ་སྦེ་སྐྱེས་ཏེ་གི་འབད་ས་ཅི་རུང་ད་ཅི་ཞུ་དོ་བཟུམ་སྦེ་འདོད་ཆགས་སྐྱེ་བར་བྱེད་པའི་གི་རྒྱུ་ཏེ་ད་འབུམ་བྱ་རིམ་ག་དེ་སྦེ་འོང་སྟེ་གི་འབད་ས་ཅི་རུང་། དེ་བཟུམ་སྦེ་གི་ཞེ་སྡང་དྲག་པོ་སྐྱེ་བར་བྱེད་པའི་གི་རྒྱུ་ཕར་ཨ་ཙི་ཅིག་འབདཝ་ཅིག་ཙིགཔ་ཟ་ཆོག་ཆོག་ལ་སོགས་པའི་གི་དཔེར་ན་སྦྲུལ་ཞེ་སྡང་གདུག་པ་ཅན་བཟུམ་སྦེ་ཨ་ནི་བཟུམ་གྱི་རྐྱེན་དྲག་པོ་བྱུང་སྟེ་གི་འབད་ས་ཅི་རུང་ཉོན་མོངས་དབང་དུ་མི་འགྱུར་བྱ་ཟེར་ཨ་ནི་ཉོན་མོངས་པའི་གི་དབང་དུ་ལུ་མ་འགྱོ་ཅིག་འབད་དགོ་གསུངསམ་མས། དཔེར་ན་མི་གཞན་གྱིས་རང་ལུ་དྲང་བརྡུང་འབདཝ་ད་ལུ་རང་གི་མིག་ཏོ་དེ་ལེགས་ཤོམ་སྦེ་བསྲུང་དོ་བཟུམ་སྦེ་འདོད་ཆགས་ཞེ་སྡང་ལ་སོགས་པ་སྐྱེ་བར་བྱེད་པའི་གི་རྒྱུ་དྲག་པོ་ག་དེ་སྦེ་བྱུང་སྟེ་གི་འབད་ས་ཅི་རུང་རང་ཉིད་ཉོན་མོངས་པའི་གི་དབང་དུ་ལུ་ཐལ་ནི་མེདཔ་ཅིག་འབད་དགོ་ཟེར་གསུངསམ་མས། འོང་ཡ། བདག་ནི་བསྲེགས་ཏེ་བསྲེགས་གྱུར་ཏམ། བདག་གི་མགོ་བོ་ལྕེ་སྤྱང་ལ་ཡིས། རྣམ་པ་ཀུན་ཏུ་ཉོན་མོངས་པའི། དགྲ་ལ་འདུན་པར་མི་བྱའོ། ད་རུང་དོན་ཚན་གཅིག་གསུངསམ་མས། བདག་ནི་ཟེར་བ་ཅིན་ང་ནི་ཟེར་བའི་དོན་དག་ཨིན། བསྲེགས་ཏེ་ཟེར་བ་ཅིན་རང་གི་གཟུགས་ཁ་ལུ་ཡང་མེ་བཏང་ཞིནམ་ལས་བསྲེགས་ཏེ་བསྲེགས་གྱུར་ཏམ་ཟེར་ག་ལས་ད་མ་བསྲེགས་ཏེ་གི་འབད་ས་ཅི་རུང་དྲག་སླབ་མས། བདག་གི་མགོ་བོ་བཅད་ཀྱང་བླའི་ཟེར་བ་ཅིན་ངེའི་གི་མགུ་ཏོ་འདི་མར་བཏོག་སྟེ་འབད་ས་ཅིག་རུང་ད་བཏུབ་ཁྱད་མེད་ཟེར་མས། བླའི་ཟེར་བ་ཅིན་བཏུབ་ཟེར་བའི་དོན་དག་ཨིན། བླའི་ཟེར་བ་ཅིན་ངེའི་གི་མགུ་ཏོ་འདི་མར་བཅད་དེ་གི་འབད་ས་ཅིག་རུང་བཏུབ་བཞག་སྟེ་གི་འབད་ས་ཅིག་རུང་བཏུབ་ཟེར། དེ་འབདཝ་ད་རྣམ་པ་ཀུན་ཏུ་ཉོན་མོངས་པའི་ཟེར་ག་ལས་དུས་དང་རྣམ་པ་ཀུན་ཏུ་ཉོན་མོངས་པའི་གི་དགྲ་ལ་ཟེར་བ་ཚིག་ཚུ་བཏུབ་བཞག་ཤིག། ཉོན་མོངས་པའི་དགྲ་ལ་འདུད་པར་མི་བྱའོ་ཟེར་ག་ལས་ཏེ་ཨ་ནི་ཉོན་མོངས་པའི་གི་དགྲ་གི་དབང་དུ་འདུས་ནི་མེདཔ་ཅིག་འབད་དགོ་གསུངས་མས། ད་ཁྱོད་དཔེར་ན་མི་གཅིག་གིས་ད་ཁྱོད་ཉོན་མོངས་སྤང་ནི་མེད་ཟེར། ཉོན་མོངས་བསྟེན་དགོ་ཟེར། གལ་སྲིད་ཉོན་མོངས་མ་བསྟེན་པ་ཅིན་ཁྱོད་ང་གིས་བསད་ནི་བརྡུང་ནི་ཟེར་སླབ་སྟེ་གི་འབད་ས་ཅིག་རུང་ང་བསད་ད་ང་གིས་ཉོན་མོངས་ཀྱི་ཕྱོགས་ལུ་འགྱོ་མི་ཚུགས་ཟེར། དཔེ་འབད་བ་ཅིན་ད་མི་གཅིག་གིས་ཁྱོད་ཨིན་ཅི་མིན་ཅི་ད་འདོད་ཆགས་འཁྲིག་པ་སྤྱོད་དགོ། དེ་མེན་པ་ཅིན་ང་གིས་ཁྱོད་དྲང་བརྡུང་བསད་ནི་ཟེར་རུང་ཡང་ཁྱད་མེད། ང་བསད་ད་དེ་འབདཝ་ད་ང་གིས་ཨ་ནི་བཟུམ་གྱི་ལཱ་དེ་འབད་མི་ཚུགས་ཟེར། ཨ་ནི་བཟུམ་ཅིག་དགོ་གསུངས་མས། ཉོན་མོངས་པའི་གི་དབང་དུ་མ་ཤོརཝ་ཅིག་འབད་དགོ་ཟེར་གསུངས་མས། དགྲ་ལ་འདུད་པར་མི་བྱའོ། དེ་བཞིན་གནས་སྐབས་ཐམས་ཅད་དུ། རིག་པ་ལས་ནི་གཞན་མི་བྱེད། དཔེ་ཨ་ནི་བཟུམ་སྦེ་དུས་དང་གནས་སྐབས་ཐམས་ཅད་དུ་ཟེར་ག་ལས་ནམ་དང་ནམ་ར་འབད་དེ་གི་འབད་ས་ཅིག་རུང་རིག་པ་ལས་ནི་གཞན་མི་བྱེད་ཟེར་ག་ལས་འབད་བཏུབ་པའི་གི་ལཱ་མ་གཏོགས་པ་གཞན་འབད་མ་བཏུབ་པའི་གི་ལཱ་འདི་ཚུ་དུས་ནམ་ར་འབད་ནི་མི་འོང་ཟེར་གསུངས་མས། དེ་བཞིན་གནས་སྐབས་ཐམས་ཅད་དུ། རིག་པ་ལས་ནི་གཞན་མི་བྱེད་ཟེར་མི་དེ་གིས་རིག་པ་ལས་ཟེར་མི་དེ་འབད་བཏུབ་པའི་གི་ལཱ་མ་གཏོགས་གཅིག་པུ་འབད་མ་བཏུབ་པའི་གི་ལཱ་མི་དགེ་བ་འདི་ཚུ་རྩ་དང་པོ་ལས་ར་འབད་ནི་མི་འོང་ཟེར་གསུངས་མས། འོང་ཡ། ད་ཨ་ནེམ་ཅིག་གིས་ཉོན་མོངས་གཞོམ་པའི་ང་རྒྱལ་ཟེར་མི་དེ་ཨིན། ད་ཨ་ནི་འབདཝ་ད་ལུ་རང་གིས་ཉོན་མོངས་པ་དེ་སྤོང་ཚུགས་སྙམ་པའི་གི་ང་རྒྱལ་དེ་སེམས་ཁ་ལུ་དགོ་གསུངས་མས། ད་ང་རྒྱལ་གྱི་དཔུང་བཤད་པའི་སྐབས་སུ་ལུ་ལས་ཀྱི་ང་རྒྱལ། ནུས་པའི་ང་རྒྱལ། ཉོན་མོངས་གཞོམ་པའི་ང་རྒྱལ་ཟེར་ད་ཨ་ནི་གསུམ་གྱི་ཐོག་ལས་ད་གཉེན་པོ་ང་རྒྱལ་གྱི་དཔུང་དེ་བཤད་ཚར་ཡི། ད་ཨ་ནེམ་ཅིག་གིས་ཞུ་ཚར་ཡི་ཟེར་ཞུ་ནི། ད་དཔུང་ཚོགས་བཞི་ཡོད་ས་ལས་མོས་པའི་དཔུང་དང་ང་རྒྱལ་གྱི་དཔུང་དེ་ཞུ་ཚར་ཡི། ད་གསུམ་པ་ག་ཅི་སྨོ། དགའ་བའི་དཔུང་ཟེར་མི་དེ་ཨིན་ཟེར་ཞུ་ནི་ལགས། ད་དགའ་བའི་དཔུང་བཤད་ནི་ད་མདོར་བསྟན་པ་རྒྱས་པར་བཤད་པ། དང་པོ་མདོར་བསྟན་པ་ནི། རྩེད་མོའི་བདེ་སྒྲ་འདོད་པ་ལྟར། དེ་ཡི་བྱ་བ་ལས་གང་ཡིན། ལས་དེ་ལ་ནི་ཞེན་བྱ་སྟེ། ལས་དེས་མི་ངོམས་དགའ་བར་བྱ། ད་དགའ་བའི་དཔུང་ཟེར་མི་དེ་ཚུ་མདོར་བསྡུས་འོང་པ་ཅིན་དགེ་བའི་གི་ལཱ་ལུ་ཡང་སྤྲོ་ཞིང་དགའ་བ་ཟེར་བའི་དོན་དག་ཨིན་མས། དགེ་བའི་གི་ལཱ་ལུ་ཡང་སྤྲོ་བ་དང་དགའ་བ་སྐྱེ་དགོ། ཨ་ནི་དེ་དགའ་བའི་གི་དཔུང་གཉེན་པོ་ཨིན་གསུངས་མས། ད་དགེ་བའི་གི་ལཱ་འབད་ནི་དེ་ལུ་སྤྲོ་བ་དང་དགའ་བ་མེད་པ་ཅིན་ཏེ་དགེ་བའི་གི་ལཱ་དེ་འབད་མི་བཏུབ་པས། དཔེ་བཟུམ་ཅིག་འབད་བ་ཅིན་ང་ཆང་འཐུང་ནི་ལུ་ཏེ་མ་དགའ་བ་ཅིན་ང་གིས་ཆང་འཐུང་ག་མི་འཐུང་། དེ་བཟུམ་སྦེ་ཁྱོད་དཔེར་ན་ང་བཅས་འབྲུག་ལུ་ད་ཁུ་རུ་རྩེ་ནི་ལོ་མདའ་རྩེ་ནི་ལོ་ལེ་ཤ་འདུག། ད་མདའ་རྩེདམོ་རྩེ་ནི་དང་ཁུ་རུ་རྩེདམོ་རྩེ་ནི་ལུ་མ་དགའ་བ་ཅིན་ཏེ་ད་ཁུ་རུ་རྩེདམོ་རྩེ་འོང་ག་མི་རྩེ། མདའ་རྩེདམོ་རྩེ་ནི་ལུ་སྤྲོ་བ་དང་དགའ་བ་མེད་པ་ཅིན་རྩེ་འོང་ག་མི་རྩེ། ད་ཨ་ནི་བཟུམ་ཨིན། ད་དེ་འབད་ནི་དེ་གིས་དགེ་བའི་གི་ཕྱོགས་ལུ་ཡང་དགའ་བའི་གི་སེམས་དགོ། སྤྲོ་བ་དགོ། ད་ཨ་ནི་དཔེ་བཤད་མས་ལགས། རྩེད་མོའི་བདེ་སྒྲ་འདོད་པ་ལྟར། དེ་ཡི་བྱ་བའི་ལས་གང་ཡིན། རྩེདམོ་རྩེ་མི་དེ་ཚུ་གིས་ཟེར་མས། རྩེད་མོའི་བདེ་སྒྲ་འདོད་པ་ལྟར་ཟེར་ག་ལས། རྩེད་མོ་ལུ་དགའ་མི་ཆ་ཁྱབ་ཀྱིས། རྩེདམོ་རྩེ་མི་ལུ་དགའ་མི་ཆ་ཁྱབ་ཀྱིས་རྩེད་མོ་ལས་བརྟེན་ཏེ་གི་སྦེ་ཏེ་བདེ་བ་འབྲས་བུ་དེ་འདོད་དོ་བཟུམ་སྦེ་གསུངས་མས། ད་དཔེར་ན་ལུ་མདའ་རྩེ་ནི་ལུ་གནམ་མེད་ས་མེད་སྤྲོ་བ་ཡོད་མི་ཆ་ཁྱབ་ཀྱིས་ཨམ་སྲུ་གིས་ག་དེ་སྦེ་སླབ་རུང་སླབ། ཁྱིམ་ནང་ལུ་ཕྱི་སུ་ག་དེ་སྦེ་འགྱོ་རུང་ག་དེ་སྦེ་ཕྱི་རུ་ཕྱི་བཞེས་སྒོ་ཟ་རུང་ཟ་མ་ཟ་རུང་མ་ཟ་ཁྱད་མེད་པར་མདའ་རྩེདམོ་རྩེ་སྡོད་པ་ན་ག་ཅི་ལས་བརྟེན་སྡོདཔ་སྨོ། སེམས་ཁ་ལུ་ཞི་བདེ་ཟེར་ན་འདྲ་སེམས་ཁ་ལུ་དགའ་བ་ཅིག་འབྱུང་ནི་ཡོད་པས། ད་གནས་སྐབས་ཀྱི་ཟག་བཅས་ཀྱི་བདེ་བ་ཅིག་འབྱུང་ནི་ཡོད་པས། ད་ཨ་ནི་འབད་ནི་དེ་གིས་རྩེད་མོ་ལུ་དགའ་མི་ཆ་ཁྱབ་ཀྱིས་རྩེད་མོ་གི་བདེ་བ་གི་འབྲས་བུ་དེ་འདོད་དོ་བཟུམ་སྦེ། དེ་ཡི་བྱ་བ་ལས་གང་ཡིན་ཟེར་བ་ཅིན་བྱང་ཆུབ་སེམས་དཔའ་དེ་ཡི་བྱ་བ། བྱང་ཆུབ་སེམས་དཔའ་དེའི་ལཱ་གང་ཡིན་པ་ཟེར། བྱང་ཆུབ་སེམས་དཔའ་དེའི་ལཱ་ག་ཅི་ར་ཨིན་རུང་ལས་དེ་ལ་ནི་ཞེན་བྱ་སྟེ་ཟེར་བའི་དགེ་བའི་གི་ལཱ་དེ་ལུ་ཡང་བླང་བྱ་ཉིད་དུ་ཞེན་པར་འབད་དགོ་གསུངས་མས། ཧ་གོ་ཡི། བྱང་ཆུབ་སེམས་དཔའི་གི་ལཱ་དེ་ག་ཅི་སྨོ་ཟེར་བ་ཅིན་དགེ་བའི་གི་ལཱ་དེ་ཨིན། ཨ་ནི་དགེ་བའི་གི་ལཱ་དེ་ལུ་ཡང་དགའ་བ་དང་ཞེན་པ་སྤྲོ་བ་འབད་དགོ་གསུངས་མས། ལས་དེ་ལ་ནི་ཞེན་བྱ་སྟེ་ཟེར་བ་ཅིན་དགེ་བའི་གི་ལཱ་དེ་ལུ་ བླང་བྱ་ཉིད་དུ་ཞེན་པར་བྱེད་དགོ། བླང་བྱ་ཉིད་དུ་ཞེན་པ་འབད་དགོ་ཟེར་གསུངས། ལས་འདིས་མི་ངོམས་དགའ་བར་བྱ། དཔེར་ན་རྩེདམོ་ལུ་དགའ་མི་ཆ་ཁྱབ་ཀྱིས་རྩེདམོ་ག་དེ་སྦེ་རྩེ་རྩེ་གི་འབད་སོ་ཅི་རུང་འདོད་པ་ཁེངས་པའི་སེམས་མེད། ད་རིས་རྩེ་ད་རུང་ནངས་པ་རྩེ་འོང་ནངས་པ་རྩེ་གནངས་ཚེ་རྩེ་འོང་། དཔེ་དེ་བཟུམ་སྦེ་དགེ་བའི་གི་ལཱ་འདི་ལུ་ཡང་ངོམས་པ་མེད་པའི་གི་ཐོག་ལས་དགའ་ཞིང་སྤྲོ་བའི་སྒོ་ལས་འཇུག་དགོ་གསུངསམ་མས། ཨ་ནི་དེ་དགའ་བའི་གི་དཔུང་ཨིན། ཨིན་ཟེར་གསུངས། ལས་འདིས་མི་ངོམས་དགའ་བར་བྱ། ཨ་ནི་དགེ་བའི་གི་ལཱ་དེ་གིས་གསུངསམ་མས། དེ་ཡིས་ཟེར་ཨ་ནི་བྱེད་སྒྲ་འདུག། དགེ་བའི་གི་ལཱ་དེ་གིས་མི་ངོམས་དགའ་བར་བྱ་ཟེར་བ་ལས་ཕར་འདོད་པ་མ་ཚིམ་པ་འབད་ཞིནམ་ལས་ད་ལཱ་དེ་ལུ་ཡང་དགའ་དགོ་ཟེར། དགེ་བའི་གི་ལཱ་དེ་ལུ་ཡང་དགའ་དགོ་ཟེར་གསུངསམ་མས། ཨོ་ཡ་ད་མདོར་བསྟན་པ་དེ་གོང་དུ་སོང་།